དེ་སྦེ་ཞུ་དགོ་མི་འདི་ཏེ་ང་སྲིད་དང་འབྲེལ་བའི་གི་ལོ་རྒྱུས་མེན་ལགས། ད་ང་བཅས་ར་ཨ་ནི་ལོ་རྒྱུས་འདི་སླབ་པའི་གནས་སྐབས་ནང་ལུ་ཁ་ཕྱིའི་གི་གཏམ་འབད་ནི་འདི་གིས་ཏེ་ཤ་ཚ་ཡི་ཁ་ལས་གཏམ་ཧེམ་མི་ཐོན་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་དེ་སྦེ་འགྱོཝ་མས། ཏེ་དེ་འབད་ནི་འདི་གིས་ཏེ་ད་ང་ཞུ་མ་ཤེས་པའི་ཁ་འབད་ནི་འདི་གིས་ཏེ་ད་ཨ་ཙི་ཙི་དེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཞུ་འགྱོཝ་མས། ཨིན་རུང་ཏེ་ནཱ་བུ་གསན་ཤེས་པའི་གཉེན་ཨིན། ཏེ་ང་བཅས་ར་ལྕགས་ལུ་མ་བལྟ་བྲོ་བ་བལྟ་ཟེར་ཏེ་སླབ་དོ་བཟུམ་སྦེ་ཏེ་ང་གིས་ཁ་ལས་སླབ་མི་གི་གཏམ་འདི་ཧིང་ཏོག་ཏོ་ཅིག་ཏེ་ཞུ་ནི་མེད་དེ་འབད་ས་ཅིག་རུང་དེ་གི་དོན་དག་གི་སྙིང་པོ་གི་བཅུད་འདི་ག་ཅི་ཨིན་ན་ཏེ་ནཱ་བུ་གིས་གསན་གནང་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་འོང་མནོ་བའི་གི་ཏེ་རེ་བ་བསྐྱེད་དེ་གིས་ང་རའི་ཁ་ཐུག་ལས་ཏེ་ད་པགས་མེད་རུང་སྤུ་གིས་བརྒྱན། སོ་མེད་རུང་མཛའ་བོ་སྨོ་ཟེར་སླབ་དོ་བཟུམ་སྦེ་ག་ཤེས་གུ་ཤེས་ཅིག་རྩ་འགེངས་ཏེ་གིས་སྦེ་ཏེ་འབྲུགཔ་ཅིག་ཨིན་མི་གི་ཆ་ལས་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་གྲྭ་བུ་སློབ་ཅིག་ཨིན་མི་གི་ཆ་ལས་ད་ཨ་ཙི་ཙི་སེམས་ཀྱིས་བཟོད་མ་ཚུགས་པར་དེ་སྦེ་ཞུ་ཡར་འོངམ་མས། དེ་འབདཝ་ད་ལུ་ཏེ་ད་ཆབ་སྲིད་དང་འགལ་བའི་གི་ལོ་རྒྱུས། སྲིད་བྱུས་དང་འགལ་བའི་གི་ལོ་རྒྱུས། རྒྱལ་ཁབ་ལུ་གནོད་པའི་གི་ལོ་རྒྱུས་ཡོད་པ་ཅིན་ང་མནོ་མནོ་བསམ་བསམ་འབདཝ་མེན། ཏེ་ག་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ད་དེ་ལས་དེ་དང་གཅིག་ཁར་ལུ་ད་རྣམ་ཐར་ངོ་མ་འདི་འགོ་བཙུགས་གེ་ལགས། ད་རྣམ་ཐར་ངོ་མ་འདི་འགོ་བཙུགསཔ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྣམ་ཐར་རྒྱས་བསྡུས་ལེ་ཤ་ཏེ་འདུག་ལགས། ཏེ་ཡོད་པའི་གི་ནང་ལས་ཏེ་ད་ཧེ་མ་ང་བཅས་ཀྱི་རྩ་བའི་བླམ་དགེ་འདུན་རིན་ཆེན་ཏེ་ཁོ་ར་བཟུམ་ཅིག་འབད་ས་ཅིག་རུང་ཁོ་རའི་གི་སྐུ་ཚེ་གཅིག་ཏེ་བླ་མ་ངག་དབང་རྣམ་རྒྱལ་ལུ་བསྟེན་ཏེ་གིས་སྦེ་བླ་མ་ངག་དབང་རྣམ་རྒྱལ་ཡི་དམ་སྦེ་བསྟེན། བླ་མ་ངག་དབང་རྣམ་རྒྱལ་གྱི་ཏེ་ད་ཡར་ལས་མར་ཞབས་དྲུང་དྭངས་བླ་མའི་གི་བཀའ་བབས་འདི་ཚུ་ཡང་ཁོ་ལུ་བབས། ད་ཨ་ནི་སྦེ་འབད་དེ་གིས་སྦེ་དེ་ག་གིས་མཁྱེན། ད་རེས་ནངས་པ་ང་བཅས་ར་ཞབས་དྲུང་དྭངས་བླམ་ཟེར་བཏགས་ནི་ཡོད་མི། ཞབས་དྲུང་དྭངས་བླ་མའི་གི་དབང་། ཞབས་དྲུང་དྭངས་བླ་མའི་གི་ཚེ་འགུགས། ཞབས་དྲུང་དྭངས་བླ་མའི་གི་ཚེ་དབང་། ཞབས་དྲུང་དྭངས་བླ་མའི་གི་སྒོ་ལས་མ་འདྲཝ་ལེ་ཤ་འབད་ནི་ཡོད། དེ་ཚུ་ཆ་མཉམ་ར་ད་ཨ་ནི་གི་བཀའ་བབས་འདི་ཏེ་ང་བཅས་ཀྱི་རྩ་བའི་བླམ་ཏེ་དགེ་འདུན་རིན་ཆེན་ལུ་ཏེ་བཀའ་བབས། ད་ཨ་ནི་སྦེ་བཀའ་བབས་དང་པོ་འདི་ཏེ་གསེར་ཁང་རྡོ་རྗེ་འཆང་དབང་ཚུལ་ཁྲིམས་དོན་ལྡན་ཨིན། བཀའ་བབས་གཉིས་པ་འདི་ཏེ་གསེར་ཁང་རྡོ་རྗེ་འཆང་དབང་ཚུལ་ཁྲིམས་དོན་ལྡན་ཏེ་ཧེ་མ་ཁོ་ར་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་དང་པ་ཨོ་རྒྱན་གོང་ས་ཨོ་རྒྱན་དབང་ཕྱུག་གི་ཏེ་དབུ་བླ་སྦེ་ནཱ་ལུ་ཏེ་གདན་འདྲེན་ཞུ་ཞུཝ་ཨིན་པས། ཏེ་དེ་གི་སྐབས་ལུ་ཏེ་ཨ་ནཱ་ལུ་ཏེ་ད་བུམ་ཐང་སྐུ་རྗེས་ལུ་སྦེ་ཏེ་ངག་དབང་རྣམ་རྒྱལ་གྱི་ཏེ་དག་སྣང་ཏེ་ད་རེས་ནངས་པ་ཞབས་དྲུང་དྭངས་བླམ་ཟེར་སླབ་མི་འདི་ཏེ་ལུང་བསྟན་འཆི་མེད་ལྕགས་སྡོང་ཟེར་མི་འདི་ཏེ་ཁོ་ལུ་བབས། ཏེ་འབད་དེ་གིས་སྦེ་འབད་དེ་འབད་ས་ཅིག་རུང་དེའི་སྐབས་ལུ་ཏེ་ཁོ་རའི་གི་སྐུ་ཚེ་འདི་ལུ་ཏེ་ཆོས་ལུགས་འདི་དགེ་ལུགས་འབད་རུང་ང་བཅས་ར་ནཱ་འབྲུག་རྒྱལ་ཁབ་འདི་ད་ཅི་ང་ཞུ་དོ་བཟུམ་སྦེ་ག་གི་བཀའ་དྲིན་མེན་མས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་བཀའ་དྲིན་ཨིནམ་ལས་བརྟེན་ཏེ་གིས་དེ་ནང་ལུ་དགེ་ལུགས་ཅིག་གིས་ཏེ་ད་ཆོས་འདི་སྤེལ་དགོ་པ་ཅིན་ཏེ་ཡུན་རིངམོ་གནས་མི་ཚུགས་པས་མནོ་སྟེ་གིས་སྦེ་གནམ་མེད་ས་མེད་ར་དར་ཁྱབ་མ་བཏང་མ་ཤེསཔ་ད་ཏེ་ལོག་སྟེ་ར་སླར་ཡང་ཏེ་ཁོ་ར་སྨོན་ལམ་བཏབ་སྟེ་གིས་སྦེ་དེ་ལས་ཏེ་ང་བཅས་ཀྱི་འབྲུག་པའི་གི་གྲྭ་བུ་སློབ་ཅིག་ལུ་སྐྱེས། འབྲུག་པའི་གི་མི་ཁུངས་ཅིག་ལུ་སྐྱེས་ཏེ་གིས་སྦེ་ད་ཨ་ནི་གི་ཆོས་སྐོར་འདི་ཚུ་དར་རྒྱས་བཏང་ནི་ཨིན་ཟེར་ཐུགས་སྨོན་གནང་སྟེ་གིས་སྦེ་ཏེ་ལོག་ཤུལ་ཤུལ་ཏེ་ད་ཁོང་ར་སྤྱི་ལོ་1925ལུ་ཏེ་དགོངས་པ་རྫོགས། ཏེ་སྤྱི་ལོ་1926ལུ་ཏེ་ང་བཅས་ཀྱི་རྩ་བའི་བླ་མ་དགེ་འདུན་རིན་ཆེན་སྤ་རོ་སྟག་ཚང་དཔལ་ཕུག་གི་གདོང་ཁོག་གི་ཏེ་ད་བྱག་ཕུག་ནང་ལུ་དེ་སྦེ་སྐུ་འཁྲུངས་མི་འདི་ཏེ་ང་བཅས་ར་ཕྱོགས་གཅིག་ལས་འབདཝ་ད་ལུ་ཏེ་གསེར་ཁང་རྡོ་རྗེ་འཆང་དབང་གི་ཡང་སྲིད་ཨིན་པས། ཏེ་དེ་སྦེ་བརྩིཝ་ཨིན། ཏེ་ང་བཅས་ཀྱི་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་ཀྱིས་ཏེ་ཁོ་གསེར་ཁང་རྡོ་རྗེ་འཆང་དབང་གི་ཡང་སྲིད་ཨིན་ཟེར་ཏེ་དེ་སྦེ་ཞབས་བརྟན་འདི་ཚུ་ནང་ལུ་དེ་སྦེ་ཕུལ་ཏེ་ཡོད་ལགས། ད་དེ་ཚུ་གི་ལོ་རྒྱུས་སླབ་པ་ཅིན་ད་མར་རྣམ་ཐར་ངོ་མ་འདི་གུ་ལྷོད་ནི་འདི་གུ་ལཱ་ཁག་རྐྱབ་ནི་མས། ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རྣམ་ཐར་མཛད་པ་པོ་འདི་ཏེ་ད་ཁོ་གི་ད་ང་བཅས་རྩ་བའི་བླམ་དགེ་འདུན་རིན་ཆེན་གྱི་རྣམ་ཐར་རྒྱས་བསྡུས་གཉིས་ཡོད་ལགས། གཉིས་ཆ་ར་གི་མཚན་ལུ་ཏེ་ད་མཐུ་ཆེན་དཔལ་འབྲུག་པ་རིན་པོ་ཆེ་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་རྣམ་ཐར་རྒྱ་མཚོ་གི་སྙིང་པོ་ཟེར་དེ་སྦེ་ཨིན་ལགས། ཏེ་ཁོ་ར་ཏེ་ཕ་ཇོ་སྡིངས་ལས་ཏེ་བཤད་གྲྭ་གི་དབུ་འཛིན་ལས་དགོངསམ་ཞུ་སྦེ་སྦེ་ཏེ་གྲོ་ལུང་རི་ཁྲོད་ལུ་ཏེ་ཁོ་རའི་གི་གདན་ས་ལུ་ལོ་མང་རབས་ཅིག་བཞུགས་ཅི་ལགས། སྤྱི་ལོ་1985ལས་ཏེ་ད་91ཚུན་ཚོད་ནང་འཁོད་ལུ་ད་90ཚུན་ཚོད་ཟེར་སླབ་རུང་བཏུབ་པས། ད་ཨ་ནེམ་ཅིག་ཏེ་ཡར་གྲོ་ལུང་ལུ་བཞུགས་པའི་གི་གནས་སྐབས་ནང་ལུ་ད་ཨ་ནཱ་ལུ་བསྟན་བཅོས་ལེ་ཤ་ཅིག་ཏེ་མཛད་ཅི། ད་ར་འཇམ་དཔལ་མཚན་བརྗོད་ཀྱི་འགྲེལ་པ། ཁ་ཙ་ཁ་ཉིནམ་ཞུ་མི་གི་ཏེ་ད་ལ་དཔལ་མོ་ལུགས་ཀྱི་སྨྱུང་གནས་ཀྱི་ཆོ་ག། གཞན་ཕན་ཐུགས་རྗེ་གི་ལྕགས་ཀྱུ། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་ཞབས་དྲུང་གི་རྣམ་ཐར་རྒྱས་བསྡུས་གཉིས་ལགས། ཏེ་རྒྱས་བསྡུས་གཉིས་ཟེརཝ་ད་ལུ་ད་ཅི་ཨ་ཙི་ཙི་མང་ར་མང་མས་ཟེར་ཏེ་ལོག་ཤུལ་ཤུལ་བསྡུས་བྱས་དེ་སྦེ་མཛད་དེ་ཡོད་པས། ཏེ་ང་བཅས་ཀྱི་དཔལ་མི་དབང་འབྲུག་རྒྱལ་བཞི་པ་ཏེ་དཔལ་འཇིགས་མེད་སེང་གེ་དབང་ཕྱུག་གིས་བཀའ་གནང་སྟེ་གིས་སྦེ་ཏེ་ད་ང་བཅས་ནང་ལུ་བཀའ་དྲིན་ཆེ་ཤོས་འདི་ཏེ་ངག་དབང་རྣམ་རྒྱལ་ཨིན། དེ་འབདཝ་ད་ངག་དབང་རྣམ་རྒྱལ་གྱི་ཏེ་རྣམ་ཐར་འདི་ཚུ་ད་རུང་ཧེ་མ་ག་ར་ཏེ་ད་ཕར་རྒྱས་ཤིང་རྒྱས་པ་སྦེ་ཏེ་དེ་སྦེ་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ར་དེ་ཚུ་མཇལ་མི་མིན་ནུག། ཏེ་ཤེས་མི་མིན་ནུག་ཟེར། ཏེ་དེ་འབད་ནི་འདི་གིས་ད་རྣམ་ཐར་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཏེ་ལོག་ཅི་ལོག་ཅི་ར་ཏེ་ད་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཡར་གྲོ་ལུང་ལུ་བཞུགས་པའི་སྐབས་དེ་ལུ་ཏེ་བཀའ་གནང་སྟེ་གིས་སྦེ་ཏེ་དེ་སྦེ་མཛད་གནང་ནུག་ལགས། ཏེ་དེ་གི་རྣམ་ཐར་འདི་གི་གཞི་བཞག་ས་འདི་ ཏེ་རྩ་བ་ད་ཅི་ང་ཞུ་དོ་བཟུམ་སྦེ་ཞབས་དྲུང་གི་རྣམ་ཐར་རྒྱས་ཤོས་དེ་ལས་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ཏེ་མཛད་བཞག་པའི་གི་དེ་ལས་དཔལ་འབྲུག་པ་རིན་པོ་ཆེ་ངག་དབང་བསྟན་འཛིན་རྣམ་རྒྱལ་གྱི་རྣམ་པར་ཐར་པ་རྒྱས་པ་ཆོས་ཀྱི་སྤྲིན་ཆེན་པོ་གི་དབྱངས་ཟེར་མི་ཅིག་ཡོད་ལགས། ད་ཨ་ནི་གུ་ཏེ་གཞི་བཞག། ད་ཨ་ནཱ་ལས་ཚུར་ཁོ་རའི་གི་མཛད་པ་སྙིང་པོ་འདི་ཚུ་ཚུར་བཏོན་ཏེ་གི་འབདཝ་ད་ལུ་རྒྱ་མཚོའི་སྙིང་པོ་ཟེར། རྒྱ་མཚོ་གི་སྙིང་པོ་འདི་ག་ཅི་སྨོ། ནོར་བུ་ཨིན། ད་ཨ་ནི་བཟུམ་སྦེ་ད་རེས་ནངས་རྣམ་ཐར་འདི་གི་མཚན་ལུ་ཡང་ཏེ་རྒྱ་མཚོ་གི་སྙིང་པོ་ཟེར་བཞག་དགོ་མི་འདི་དཔལ་འབྲུག་པ་རིན་པོ་ཆེ་ཁོ་རའི་གི་རྣམ་ཐར་རྒྱས་ཤིང་རྒྱས་པའི་གི་དབང་དུ་བཏང་བ་ཅིན་བྱང་ཆུབ་སེམས་དཔའ་འདི་ཚུ་གི་ཏེ་སྐུ་ཚེ་གཅིག་གི་མཛད་པའི་གི་རྣམ་ཐར་བཤད་དགོ་པ་ཅིན་ག་གིས་བཤད་མི་ཚར་ལགས། ཨིན་རུང་ཨ་ནཱ་ལས་ཚུར་སྙིང་པོ་ཚུར་གཅིག་ཏུ་བསྡུས་ཏེ་གི་སྦེ་ཏེ་བཞག་བཞགཔ་འབད་ནི་འདི་གིས་རྒྱ་མཚོའི་སྙིང་པོ་ཟེར། ཡང་ན་གཙང་མཁན་ཆེན་རིན་པོ་ཆེ་འཇམ་དབྱངས་དཔལ་ལྡན་རྒྱ་མཚོ་གིས་མཛད་བཞག་པའི་གི་རྣམ་ཐར་ཆོས་ཀྱི་སྤྲིན་གྱི་དབྱངས་ཟེར་མི་འདི་དཔེ་བཞག་པ་ཅིན་རྒྱ་མཚོ་བཟུམ་ཅིག་ཨིན་མས། དེ་ནང་ལུ་ད་ཅི་ང་གིས་ཞུ་དོ་བཟུམ་སྦེ་བྱང་ཆུབ་སེམས་དཔའི་གི་མཛད་པ་རྣམ་པ་སྣ་ཚོགས་དང་གཅིག་ཁར་སྦྱར། ཕྲིན་ལས་རྣམ་པ་བཞི་ཡི་གི་འགྲོ་དོན། ཕྲིན་ལས་རྣམ་པ་བཞི་ཡི་གི་ནང་ལས་བྱང་ཆུབ་སེམས་དཔའ་འདི་ཚུ་གི་སྐབས་སུ་བབ་པའི་གི་ཏེ་ང་བཅས་ར་གདུལ་བྱ་དང་འཁྲིལ་འཁྲིལ་གྱི་གདུལ་བྱ་ཟེར་སྨོ། ཏེ་གསུངས་དོ་བཟུམ་སྦེ་ཏེ་ད་ཕྲིན་ལས་གཙོ་བོ་ག་ཅི་སྟོན་དགོ་པས་ན། ལ་ལུ་ཅིག་གིས་ཞི་བའི་གི་ཕྲིན་ལས་གཙོ་བོ་སྟོན། ལ་ལུ་ཅིག་གིས་རྒྱས་པའི་གི་ཕྲིན་ལས་གཙོ་བོ་སྟོན། ལ་ལུ་ཅིག་གིས་དབང་གི་ཕྲིན་ལས་གཙོ་བོ་སྟོན། ལ་ལུ་ཅིག་གིས་དྲག་པོ་གི་ཕྲིན་ལས་གཙོ་བོ་སྟོན་མི། ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་ཅིག་ལུ་ཆ་བཞག་པ་ཅིན་ཁོ་གི་སྐབས་དེ་ལུ་གདུལ་བྱ་དང་འཁྲིལ་འཁྲིལ་གྱི་གདུལ་བྱ་ཟེརཝ་ད་ལུ་ཁོ་གི་ཕྲིན་ལས་ངོ་མ་འདི་ཏེ་ད་དབང་གི་ཕྲིན་ལས་དང་དེ་ལས་ཏེ་ག་ཅི་ལོ་དྲག་པོ་གི་ཕྲིན་ལས་འདི་གཙོ་ཆེ་སུ་ཅིག་སྦེ་ཁ་བཞི་དབང་དུ་བསྡུ། དེ་ནང་ལུ་ཏེ་མ་ཉན་མི་གི་ཏེ་ང་བཅས་ར་བསྟན་པ་ལུ་གནོད་པའི་གི་དགྲ་བོ་འདི་ཚུ་དྲག་པོའི་གི་སྒོ་ལས་ཏེ་ཚར་བཅད་སྐབས་ད་ལུ་ཏེ་དྲག་པོའི་གི་ཕྲིན་ལས་གཙོ་བོ་སྟོན་ཏེ་མཛད་མཛདཔ་ཨིན། ཨ་ནི་གི་ཕྲིན་ལས་རྣམ་པ་བཞི་འདི་གི་གནད་དོན་འདི་མ་ཤེས་པ་ཅིན་དེ་ལས་ཏེ་དགྲ་འདུལ་དཔའ་བོའི་བཀའ་བབས་ཟེར་མི་གི་ལོ་རྒྱུས་འདི་ཚུ་ཨ་ནཱ་ཕར་ཐོན་འོང་ཟེར་ཞུ་ནི། ཨ་ནི་གི་ཤེས་ད་པ་ཅིན་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་གྱི་འགྲོ་དོན་མཛད་པའི་སྐབས་ལུ་གང་ལ་གང་འདུལ་གྱི་མཛད་པ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་ནང་ལས་ཏེ་སྐབས་དང་སྐབས་སུ་བབ་པ་ལུ་ཏེ་ཕྲིན་ལས་རྣམ་པ་བཞི་ཆ་མཉམ་ར་སྟབས་གཅིག་སྦེ་ཨིན་ཅི་མིན་ཅི་མཛད་དགོ་ཟེར་མེད་པ་ཏེ། ཕར་གདུལ་བྱ་དང་འཁྲིལ་ཏེ་གི་སྦེ་གདུལ་བྱ་ལ་ལུ་ཅིག་ཞི་བའི་གི་ཕྲིན་ལས་ཀྱི་སྒོ་ནས་ཏེ་ད་འདུལ་དགོ་མི། ལ་ལུ་ཅིག་རྒྱས་པའི་གི་ཕྲིན་ལས་ཀྱི་སྒོ་ལས་འདུལ་དགོ་མི། ལ་ལུ་ཅིག་དབང་གི་ཕྲིན་ལས་ཀྱི་སྒོ་ལས་འདུལ་དགོ་མི། ལ་ལུ་ཅིག་དྲག་པོ་གི་ཕྲིན་ལས་ཀྱི་སྒོ་ལས་འདུལ་དགོ་མི་ཡོདཔ་ད་ལུ་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ཨ་ནི་སྦེ་ར་མཛད་ནུག་ལགས། མང་ཆེ་བ་ཏེ་དྲག་པོ་གི་ཕྲིན་ལས་ཀྱི་སྒོ་ནས་བོད་གངས་ཅན་གྱི་ལྗོངས་ནང་ལུ་ལྷ་སྲིན་གདུག་པ་ཅན་མ་རུངས་པ་འདི་ཚུ་བཏུལ་ནི་གི་དོན་དག་ལུ་དྲག་པོའི་གི་ཕྲིན་ལས་གཙོ་བོ་སྟོན་ཏེ་མཛད་མཛདཔ་ཨིན། དེ་དང་ཅོག་ར་འཐདཔ་སྦེ་ར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ང་བཅས་ཀྱི་ལྷོ་ཙན་དན་བཀོད་པའི་གི་ལྗོངས་འདི་ནང་ལུ་བྱོན་ཞིནམ་ལས་དེའི་གི་སྐབས་ལུ་སྟག་ལས་དཔོན་ཟེར་ཏེ་ད་རྒྱལ་ཁབ་སྤྱི་ལུ་དབང་ཡོད་ཀྱི་རྒྱལ་མིན་འདུག་ལགས། བླམ་ཟེར་ཆོས་ལུགས་སྤྱིར་བཏང་ལུ་ཁྱབ་པའི་གི་བླ་མ་ཅིག་མིན་འདུག། ཏེ་ལུངམ་རེ་རེ་ནང་ལུ་དཔོན་རེ། ཏེ་ལྷ་ཁང་དགོན་སྡེ་རེ་རེ་ནང་ལུ་བླམ་རེ་གིས་དབང་བསྒྱུར་ཏེ་གི་སྦེ་དེ་ངེ་གི་སྦྱིན་བདག་ཨིན་ཟེར། དེ་ཁོ་གི་སྦྱིན་བདག་ཨིན་ཟེར། ཨ་ནི་ངེ་གི་མི་སེར་ཨིན་ཟེར། རེ་རེ་གིས་རེ་རེ་ཁྲལ་བསྡུ། རེ་རེ་གིས་རེ་རེ་དབང་ཡོན་བཀལ་ཏེ་གི་སྦེ་ད་ཨ་ནི་སྦེ་སྡོད་པའི་གི་ནམ་དུས་འདི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་འདི་ཏེ་ང་བཅས་ཀྱི་ནང་ལུ་བྱོན་ཏེ་ལྷོ་མོན་ཁ་བཞི་འདི་དབང་དུ་བསྡུ་སྟེ་གི་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་པའི་སྐབས་སུ་ལུ་དགའ་དགའ་སྐྱིད་སྐྱིད་ཀྱི་ངང་ལས་བཙུགས་བཙུགསཔ་མེན་མས་ལགས། དེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དཔལ་ཡེ་ཤེས་མགོན་པོ་གི་བསྐུལ་མ་ལས་བརྟེན་ཏེ་གི་སྦེ་རང་དབང་མེད་པར་ང་བཅས་ཀྱི་ལྷོ་ཙན་དན་བཀོད་པའི་གི་ལྗོངས་འདི་ནང་ལུ་སྐྱེས་མི་གི་སྤྱི་བོ་གནམ་ལ་བསྟན་པའི་གི་སེམས་ཅན་འདི་ཚུ་གི་ཆེད་དུ་ལུ་གནས་སྐབས་མངོན་མཐོ་གི་གོ་འཕང་མཐར་ཐུག་ཏེ་ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པར་བྱ་བའི་ཆེད་དུ་ལུ་ཏེ་དེ་བཟུམ་མའི་ཆོས་སྲིད་གཉིས་ལྡན་གྱི་ཏེ་མཛད་པ་འདི་དེའི་ནང་དེ་ཉིད་ལས་ཏེ་དྲག་པོ་གི་ཕྲིན་ལས་གཙོ་བོ་སྟོན་དགོ་མི་འདི་ཏེ་ད་ཕྱི་དགྲ་སྡེ་སྲིད་གཙང་པ་དང་དེ་ལས་ང་བཅས་ར་ནང་དགྲ་བླ་མ་ཁག་ལྔ་ལ་སོགས་པ་དེ་ཚུ་གིས་བསྟན་པ་འདི་བཙུགས་པའི་གནས་སྐབས་ནང་ལུ་ཏེ་མ་རུངས་པའི་གི་དགྲ་བོ་འདི་ཚུ་ཡང་ཏེ་དེ་ར་བསྒྲལ་དགོ་ཟེར་ཞུ་ནི། དེ་བསྒྲལ་མི་དེ་ཞེ་སྡང་ཀུན་སློང་ཞེ་སྡང་གི་སྒོ་ལས་མེན་པར་ཞིནམ་ད་གནས་སྐབས་སུ་ང་བཅས་ར་ཏེ་ཆོས་སྲིད་ཀྱི་བསྟན་པ་འདི་ཏེ་ལེགས་ཤོམ་སྦེ་བཙུགས་ཚུགས་ནི་དང་མ་འོངས་པ་ལུ་ཏེ་ཁོང་ཡང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ལུ་བཀོད་ནི་གི་ཆེད་དུ་ལུ་བྱང་ཆུབ་སེམས་དཔའ་གི་ཐུགས་ཞི་བ་སྙིང་རྗེ་ཆེན་པོ་གི་སྒོ་ནས་ཀུན་ནས་བསླངས་ཏེ་གི་སྦེ་ཕྱིའི་ལུས་ངག་གི་མཛད་པ་ཀུན་སྤྱོད་འདི་ཚུ་དྲག་པོ་གི་སྐུ་རུ་བཞེངས་ཏེ་གི་སྦེ་སྟོན་འོང་མ་གཏོགས་ཅིག་པོ་ངག་དབང་རྣམ་རྒྱལ་འདི་ཞེ་སྡང་ཆེ་དྲགས་ང་རྒྱལ་ཆེ་དྲགས་ཕྲག་དོག་ཆེ་དྲགས་ཏེ་གི་སྦེ་ཏེ་དྲག་པོ་གི་ཕྲིན་ལས་མཛད་མཛདཔ་མེན་ཟེར་མི་ཅིག་ཏེ་ང་བཅས་ར་གིས་ཧ་གོ་དགོཔ་ཁག་ཆེ་ལགས། ཨ་ནི་ཧ་མ་གོ་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ར་ཏེ་ད་རེས་ནངས་པ་གི་མི་ཏེ་ད་ཕྱི་པའི་གི་ཡོན་ཏན་ཨིན་ན་ཟེར་རུང་དེ་ལེགས་ཤོམ་ཅིག་མཐར་མ་ཕྱིན། ནང་པ་ཨིན་ན་ཟེར་བ་ཅིན་དེ་དེ་གི་རབ་ཁུངས་ཅིག་ཡང་མ་ཤེས། རང་ལུགས་ཨིན་ན་ཟེར་བ་ཅིན་དེ་ཚུ་ཅིག་ག་ནི་སྟོན་ནི་མེད། གཞན་ལུགས་ཨིན་ན་ཟེར་བ་ཅིན་དེ་ལུ་གནམ་མེད་ས་མེད་ཀྱི་ཏེ་ད་དང་བ་བསྐྱེད་དེ་གི་སྦེ་འབད་དེ་གི་འགྱོཝ་ད་ལུ་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ལེ་ཤ་ཐོན་ཏེ་གི་སྦེ་ང་བཅས་རའི་མི་འདི་ཚུ་གི་སེམས་དཀྲུགས་མི་དེ་ཨ་ནི་གི་རྒྱབ་ཁུངས་དང་ཏེ་ལུང་ཁུངས་འདི་ཚུ་མ་ཤེསཔ་ལས་བརྟེན་ཏེ་གི་ཨིན་ཟེར། ཏེ་ཡང་བསྐྱར་ཁག་ཆེ་གི་གཏམ་འབད་ནི་འདི་གིས་ཞུ་དོ་ཟེར་ཞུ་ནི། ལྕགས་ལས་ཞུན་དང་ཞུན་ལས་ཐགས། གལ་པོ་ཆེ་གི་གཏམ་ཟེར་མི་འདི་ཡང་བསྐྱར་ཞུ་དགོཔ་ཏེ་དེ་སྦེ་འགྱོཝ་མས་ལགས། ད་རྣམ་ཐར་ཁོ་ར་ངོ་མ་ནང་འོང་གི་སྨ་རེ་ལགས། ད་དེ་མེན་པ་ཅིན་ད་རྣམ་ཐར་ད་རྒྱ་མཚོ་གི་སྙིང་པོ་ཟེརཝ་ད་ལུ་ད་ཨ་ནི་རྒྱ་མཚོ་གི་སྙིང་པོ་ཟེར་བ་ཅིན་རྒྱ་མཚོ་ནང་ལས་ང་བཅས་ར་ཏེ་མི་ག་ར་འབད་དེ་འབད་ས་ཅིག་རུང་ཏེ་རྒྱ་མཚོ་ཆ་མཉམ་འདི་དགོ་པ་མེད། རྒྱ་མཚོ་ཆ་མཉམ་འཐུང་དགོ་པ་ཅིན་ང་བཅས་ཀྱིས་འཐུང་ཡང་མི་ཚུགས་སྨོ། ང་བཅས་རྒྱ་མཚོ་ནང་ལས་ག་ཅི་དགོ། རྒྱ་མཚོ་ནང་ལས་ནོར་བུ་འདི་ཚུ་དགོ་ནི་སྨོ། ཨ་ནི་ཅོག་ར་འཐདཔ་སྦེ་ར་ཏེ་ངག་དབང་རྣམ་རྒྱལ་གྱིས་མཛད་པའི་གི་རྣམ་ཐར་ད་ཅི་གསུངས་དོ་ཞུ་དོ་བཟུམ་སྦེ་ལགས། ཏེ་བཤད་པ་ཅིན་ཏེ་ད་བཤད་ཚར་གྱི་ཅ་ལ་མེན་པས། ཨིན་རུང་ང་བཅས་ཀྱིས་ཏེ་སྒྲུབ་འདི་ཚུ་ལུ་ཉེ་བར་མཁོ་བ་ཤེས་དགོཔ་ག་ཅི་འདུག། བཀའ་དྲིན་དྲན་ཐངས་འདི་ག་དེ་སྦེ་དྲན་དགོཔ་ན། ངག་དབང་རྣམ་རྒྱལ་འདི་བཀའ་དྲིན་ག་ཅི་ལས་བརྟེན་ཏེ་ཆེ་ཨིན་ན་གི། ཏེ་ཨ་ནི་རྒྱ་མཚོ་ནང་ལས་ནོར་བུ་འདི་སྙིང་པོ་འདི་ཚུར་བཏོན་དོ་བཟུམ་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྣམ་ཐར་ཁོ་ར་སྐུ་གསུང་ཐུགས་ཀྱི་ཆེ་བའི་གི་ཡོན་ཏན་འདི་ཚུ་བཤད་པ་ཅིན་རྒྱ་མཚོ་ལྟ་བུ་ཨིན་པས། ཨིན་རུང་ཏེ་ང་བཅས་ཀྱི་སྒྲུབ་པའི་གི་མི་འདི་ཚུ་ལུ་ཁག་ཆེ་བ་ཉེ་བར་མཁོ་བ་ངེས་པར་དུ་ཤེས་དགོ་པའི་གི་མཛད་རྣམ་ཚུ་གཙོ་བོ་སྟོན་སྟོནམ་འབད་ནི་འདི་གིས་རྒྱ་མཚོ་གི་སྙིང་པོ་ཟེར། ད་ཨ་ནི་རྣམ་ཐར་འདི་གི་མཚན་ལུ་རྒྱ་མཚོའི་སྙིང་པོ་ཟེར་ཨིན་ལགས། རྒྱ་མཚོའི་སྙིང་པོ་ཞེས་བྱ་བ་བཞུགས་སོ་ཟེརཝ་ད་ཞེས་བྱ་བ་བཞུགས་སོ་འདི་ཏེ་ང་བཅས་ར་རྣམ་ཐར་རྒྱ་མཚོའི་སྙིང་པོ་ཟེར་མི་འདི་ཏེ་དཔེ་ཆའི་ནང་ན་ལུ་ཡོད་ཟེར་སྨོ་ལགས། ད་དེ་ལས་དེ་ལས་མར་གྱི་མཆོད་བརྗོད་ལགས། ཏེ་ད་མཆོད་བརྗོད་དང་པ་གི་འདི་ཏེ་ད་འཕགས་པ་སྤྱན་རས་གཟིགས་དང་དབྱེར་མེད་པའི་གི་ངག་དབང་རྣམ་རྒྱལ་ལུ་ཏེ་མཆོད་པ་བརྗོད་དེ་གི་ཡོད་ཟེར་ཞུ་ནི། ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་། སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ། མི་འོད་བདུད་འདུལ་འཕགས་པ་སྤྱན་རས་གཟིགས། ཆབ་ཀྱི་ཟླ་གཟུགས་ཇི་བཞིན་སྣང་ལ་འདུད་ཟེར་ཨིན་མས་ལགས། ད་ཨ་ནི་ང་བཅས་ར་རོགས་ཕར་སྡེབ་སྦྱོར་གྱི་དབང་དུ་བཏང་བ་ཅིན་ཏེ་སྡེབ་སྦྱོར་མཉམ་པའི་གི་ཏེ་ད་བྲིཏྟ་ཏཱ་ལའི་མེ་ཏོག་ཕྲེང་ཅན་ཟེར་མི་འདི་གིས་ཏེ་ད་ཨ་ནི་སྦེ་ད་ང་བཅས་ར་ཕར་བརྩམས་ཏེ་རྐྱབ་པའི་གི་གནས་སྐབས་ནང་ལུ་ཏེ་ད་སྙན་ངག་ནང་འབད་བ་ཅིན་རྒྱན་ཨ་ནི་ཟེར་མི་འདི་ཟེར། རོགས་ཕར་སྡེབ་སྦྱོར་དང་འཁྲིལ་བ་ཅིན་སྡེབ་སྦྱོར་ཨ་ནི་ཟེར་མི་འདི་ཟེར། ཏེ་ཁུངས་ཐོབ་ཐངས་སོ་སོ་སྦེ་ཡོད་པས་ལགས། ད་ཨ་ནི་འབདཝ་ད་ང་བཅས་ཀྱིས་འདི་ཏེ་སྡེབ་སྦྱོར་ཨ་ནི་སྦེ་ཡོད་ཟེར་གྱི་ལོ་རྒྱུས་མ་གཏོགས་ཅིག་པོ་སྡེབ་སྦྱོར་བལྟ་ཡང་མ་བལྟ། ཏེ་ང་བཅས་ཀྱི་རྩ་བའི་ལུང་བཟུམ་ཅིག་འབད་བ་ཅིན་ཏེ་སྡེབ་སྦྱོར་གཞན་འདི་གཟིགས་པའི་ལོ་རྒྱུས་མིན་ནུག། ཏེ་སྡེབ་སྦྱོར་རིན་ཆེན་འབྱུང་གནས་ཟེར་མི་འདི་ད་ཨ་ནི་འདི་ཚུ་ཡང་བོད་ལུ་བཞུགས་པའི་སྐབས་ལུ་ཏེ་ད་སྒྲ་པ་མཁན་པོ་ཐུབ་བསྟན་ཟེར་མི་འདི་གི་ཞབས་ས་ལས་ཏེ་སྒྲ་དང་ཏེ་སྡེབ་སྦྱོར་འདི་ཚུ་ཁོང་ལས་གསན་ཏེ་གི་སྦེ་སྡེབ་སྦྱོར་གྱི་རྣམ་གཞག་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྡེབ་སྦྱོར་དང་ད་སྦྱར་ཏེ་གི་སྦེ་ནཱ་མར་མཛད་པ་དེ་སྦེ་རྐྱབ་ནུག། ད་ང་བཅས་ར་སྙན་ངག་ནང་འབད་བ་ཅིན་ཏེ་ད་གཟུགས་ཅན་གྱི་རྒྱན་ཨིན་མས་ཟེར་ཞུ་ནི་ལགས། ཏེ་ད་ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་ཟེར་མས། ད་ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་ཟེར་མི་འདི་རྒྱལ་བ་ཐམས་ཅད་ཡེ་ཤེས་ཀློང་དུ་གཅིག་ཟེར། ད་ལྟོ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ཀྱིས་ངག་དབང་རྣམ་རྒྱལ་ཟེར་ཞུཝ་མས་ལགས། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་འབད་བ་ཅིན་མར་འོག་ལས་མར་སྐུ་ཕྲེང་གི་རིམ་པ་ནང་ལུ་ཐོན་འོང་། འཕགས་པ་སྤྱན་རས་གཟིགས་ཟེར་ཞུཝ་ཨིན་པས་སྨོ། ལྷོ་ནུབ་རྔ་ཡབ་སྲིན་པོའི་གླིང་ལུ་འབད་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་ཟེར་ཨིན་མས། དེ་ཚུ་ཆ་མཉམ་ར་སྤྱན་རས་གཟིགས་ཀྱི་སྤྲུལ་པ་ཨིན་མས་པ། ཚུར་མདོར་བསྡུ་བ་ཅིན་འཕགས་པ་སྤྱན་རས་གཟིགས་ཀྱི་ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་ཟེར། དེ་གསུངས་དོ་བཟུམ་སྦེ་ཨིན། ཨ་ནི་འབད་ནི་འདི་གིས་ཡར་ཆོས་སྐུ་གི་ངོས་ལས་ཏེ་བཤདཔ་འདྲཝ་ཅིག་འབད་བ་ཅིན་ཆ་མཉམ་ར་ངོ་བོ་གཅིག་ཨིན་ཟེར། ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་། དེ་འབདཝ་ད་ལུ་སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ་ཟེར་བ་ལུ་སྙིང་རྗེ་གི་ཏེ་ད་སྙིང་རྗེ་གི་གཞན་དབང་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་རང་དོན་འཕགས་པ་སྤྱན་རས་གཟིགས་ཁོ་ར་སངས་རྒྱས་ཚར་ནུག། སྡུག་བསྔལ་ཐམས་ཅད་དང་བྲལ་བ་མས་སྨོ། ཁོ་ག་ནི་མཛད་དགོཔ་མིན་ནུག། དེ་འབདཝ་ད་ལུ་ཏེ་འགྲོ་དོན་དཔག་ཏུ་མེད་པ་སྦེ་མཛད་དགོ་མི་འདི་ཐུགས་སྙིང་རྗེ་ཆེན་པོ་འདི་གིས་སེམས་ཅན་གྱི་གཞན་དབང་དུ་སོང་སྟེ་གི་སྦེ་ཝའི་སེམས་ཅན་དཔག་ཏུ་མེད་པ་ཅིག་ཨ་ནེམ་ཅིག་འཁོར་བ་ལུ་སྡུག་བསྔལ་མྱོང་དོ་ཟེར། ཏེ་གང་ལ་གང་འདུལ་དེ་ལ་དེར་སྟོན་པའི་ཟེར་འཕགས་པ་སྤྱན་རས་གཟིགས་ཀྱིས་སེམས་ཅན་གྱི་འགྲོ་དོན་འདི་མཛད་པའི་གནས་སྐབས་ནང་ལུ་རྒྱལ་པོ་གིས་འདུལ་དགོ་མི་གི་སེམས་ཅན་ཡོད་ཟེར་མས། ལ་ལུ་ཅིག་ཨ་ནི་ལུ་རྒྱལ་པོའི་གི་གཟུགས་སྦེ་བྱོན། ལ་ལུ་ཅིག་བླམ་སྦེ་འདུལ་དགོ་མི་གི་སེམས་ཅན་ཡོད་ཟེར་མས། དེ་ལུ་བླ་མའི་གི་གཟུགས་སྦེ་སྤྲུལ། ལ་ལུ་ཅིག་ང་བཅས་ར་ཏེ་ད་དམག་དཔོན་སྦེ་འདུལ་དགོ་པའི་གི་གཟུགས་ཡོད་ཟེར་མས་པ། དེ་ཚུ་ལུ་དམག་དཔོན་གྱི་གཟུགས་སུ་སྟོན་བྱོནམ་ད་ལུ་གང་ལ་གང་འདུལ་དེ་ལ་དེར་སྟོན་པའི་ཟེར་ཕར་གདུལ་བྱ་དང་འཁྲིལ་ཏེ་གི་སྦེ་ཨ་ནི་གིས་བཏུལ་བ་ཅིན་དྲག་ནི་ཨིན་མས་ཟེར་སྨོ། ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་མི་འདི་ལུ་ཏེ་ང་བཅས་ར་ཏེ་སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ་ཟེར། སྒྱུ་འཕྲུལ་ཟེར་བ་ཅིན་ཁོ་ངོ་བོ་ལུ་དཔེར་ན་ང་བཅས་ར་སྒྱུ་མ་མཁན་གྱིས་སྤྲུལ་དོ་བཟུམ་སྦེ་མས་པ། སྒྱུ་མ་མཁན་གྱིས་མདེའུ་ཨ་ནི་སྦེ་ཏེ་ད་ཆུང་ཀུ་ཅིག་ལུ་ཏེ་དེ་གུ་ལུ་སྔགས་དང་དེ་ཚུ་རྐྱབ་པའི་སྒང་ལས་ད་ལྟོ་ར་རྟ་ད་ལྟོ་ར་གླངམོ་ཆེ་ད་ལྟོ་ར་ཁྱིམ་སྦེ་བཟོ་སྟོན་ནི་ཡོདཔ་སྨོ། ཨ་ནི་བཟུམ་སྦེ་ར་ངོ་བོ་ལུ་འཕགས་པ་སྤྱན་རས་གཟིགས་ཁོ་ར་ཨིན་ཏེ་འབད་ས་ཅིག་རུང་རྣམ་པ་ལུ་གང་ལ་གང་འདུལ་གྱི་སེམས་ཅན་དེ་དང་དེ་འདུལ་གྱི་གཉེན་པོ་ལུ་དཔེར་ན་ང་བཅས་ཀྱི་འབྲུག་རྒྱལ་ཁབ་འདི་འདུལ་གྱི་གཉེན་པོ་འདི་བླ་མ་དང་དཔོན་ནི་འབྲེལ་བཞག་སྦེ་ཏེ་འདུལ་དགོ་པའི་གི་སེམས་ཅན་ཅིག་ཨིན་པ་ལས་བརྟེན་ཏེ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་བླ་མ་ཡང་ཨིན་ལ་དཔོན་ཡང་ཨིན་པ་སྦེ་བྱོན་མི་འདི་དེ་ཨིན་མས་པ། ད་ཨ་ནི་འབད་ནི་འདི་གིས་སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ་ཟེར། སྒྱུ་འཕྲུལ་གྱི་སྐུ་ཟེར་བ་ཅིན་ཏེ་སྒྱུ་འཕྲུལ་ཟེར་མི་འདི་ར་ཏེ་དོན་དུ་ལུ་ཏེ་ད་དེ་མཛུབ་མོ་བཙུགས་ས་ཅིག་བདེན་པའི་གྲུབ་པ་ཅིག་མེད་དེ་འབད་ས་ཅིག་རུང་རྣམ་པ་གང་ལ་གང་འདུལ་གྱི་འཕྲུལ་ཏེ་ད་མིག་འཕྲུལ་རྐྱབ་དོ་བཟུམ་སྦེ་འོང་མི་ཅིག་ལུ་སྒྱུ་འཕྲུལ་ཟེར་ཨིན་མས། སྒྱུ་འཕྲུལ་སྐུ། མོས་པའི་མདུན་དུ་འཕགས་པ་སྤྱན་རས་གཟིགས་ཟེར་བ་ལས་ཏེ་ང་བཅས་ར་གཙོ་བོ་འདི་ཏེ་ད་གང་ལ་མོས་པ་དེ་ཡོད་པ་དེའི་མདུན་ན་ཐུབ་པ་བཞུགས་ཟེར་ ཏེ་གསུངས་དོ་བཟུམ་སྦེ་ཏེ་ད་མོས་པ་གང་དང་གང་ཡོད་པའི་སེམས་ཅན་འདི་གི་དོན་ལུ་ཏེ་ད་དོན་དག་ལུ་ཏེ་འཕགས་པ་སྤྱན་རས་གཟིགས་ཀྱིས་ཏེ་ད་དེ་གི་སྐུ་རུ་སྤྲུལ་ཏེ་བྱོན་མི་ཨིན་ཟེར། ཆབ་ཀྱི་ཟླ་གཟུགས་ཟེར་བ་ཅིན་ཏེ་ང་བཅས་ར་ཡར་ནམ་མཁའ་ལུ་ཟླཝ་གཅིག་གིས་འདི་མེད། མེད་དེ་འབད་ས་ཅིག་རུང་འཛམ་བུ་གླིང་ནང་ཡོད་པའི་གི་ཆུ་ཀླུང་ཡུད་རིང་རྣམས་ནང་ལུ་ཟླ་བའི་གི་གཟུགས་བརྙན་ཤར་ནི་ཡོདཔ་ཏེ། ཨ་ནི་བཟུམ་སྦེ་ངོ་བོ་ལུ་འཕགས་པ་སྤྱན་རས་གཟིགས་ཁོ་ར་ཡང་རྒྱལ་བ་ཐམས་ཅད་དང་ཡེ་ཤེས་ཀྱི་ཀློང་དུ་གཅིག་ཨིན་ཏེ་འབད་ས་ཅིག་རུང་རྣམ་པ་ལུ་དེ་ལས་ཏེ་སེམས་ཅན་བྱེ་བ་དཔག་ཏུ་མེད་པ་འཛམ་གླིང་བྱེ་བ་ཕྲག་བརྒྱ་ནང་ལུ་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་བྱེ་བ་ཕྲག་བརྒྱ་སྨོ། ཏེ་ཨ་ནི་སྦེ་བྱོན་ཏེ་གི་སྦེ་ཏེ་འགྲོ་དོན་མཛད་ནི་འདི་གིས་ཏེ་ད་ཆུ་ནང་ལུ་ཤར་བའི་གི་ཟླ་བའི་གི་གཟུགས་སུ་བཀོད་བཀོདཔ་ཨིན་པས་ལགས། ཨ་ནི་ལུ་གཟུགས་ཅན་གྱི་རྒྱན་ཟེར་སླབ་པས། ཆབ་ཀྱི་ཟླ་གཟུགས་ཇི་བཞིན་འཆར་ལ་འདུད་ཟེར། ད་ཨ་ནི་མས། ད་དེ་ལས་ནཱ་ལས་མར་གྱི་མཆོད་བརྗོད། ད་ངག་དབང་རྣམ་པར་རྒྱལ་བ་ཁོ་ར་ངོ་མ་ལུ་ད་ཡ་ད་ལྟོ་གི་ད་ཅི་གི་འདི་སྤྲུལ་གཞི། ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྤྲུལ་གཞི་ལུ་མཆོད་པ་བརྗོདཔ་སྨོ་ལགས། དེ་སྦེ་ཞུ་དགོ་མི་འདི་ཏེ་ང་སྲིད་དང་འབྲེལ་བའི་གི་ལོ་རྒྱུས་མེན་ལགས། ད་ང་བཅས་ར་ཨ་ནི་ལོ་རྒྱུས་འདི་སླབ་པའི་གནས་སྐབས་ནང་ལུ་ཁ་